ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འཛམ་གླིང་རྒྱལ་ཁབ་ནང་ལུ་ད་ནད་ཡམས་ཀོ་བིཌ་19་འདི་ཐོན་ཏེ་ང་བཅས་ར་རྒྱལ་ཁབ་ནང་ལུ་འབད་འབད་ཞུ་རུང་ཏེ་ནད་ཡམས་ཀོ་བིཌ་19་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་མི་སེར་མང་ཤོས་ཅིག་ཏེ་སྨན་ཁབ་ཐེངས་དང་པ་དང་ཏེ་ཐེངས་གཉིས་པ་འདི་བཙུགས་ཚར་ཏེ་གིས་སྦེ་ཡོད་ཟེར་ཞུ་ནི། ད་ཨིན་རུང་ང་བཅས་ར་ད་རིས་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ད་ང་བཅས་ར་སྨན་ཁབ་འདི་ཐེངས་གཉིས་པ་འདི་བཙུགས་ཚར་ཡི་ཟེར་ཏེ་མནོ་བསམ་བཏང་སྦེ་ཏེ་ལ་ལུ་ང་བཅས་ར་རེ་རེ་གཉིས་གཉིས་ཀྱིས་ཏེ་ང་བཅས་ར་གསོ་བའི་ལམ་ལུགས་གསོ་བའི་སྒྲིག་གཞི་ལམ་ལུགས་གུ་མ་གནས་པར་ཏེ་ང་བཅས་ར་སྨན་ཁབ་ཐེངས་གཉིས་པ་འདི་བཙུགས་ཡི་ཟེར་མནོ་བསམ་བཏང་སྦེ་ཏེ་དེ་སྦེ་མཛད་མི་རེ་རེ་གཉིས་གཉིས་ཐོན་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གཙོ་བོ་ར་ཁག་ཆེ་ཤོས་འདི་ཏེ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་འབད་རུང་འདྲ་ང་བཅས་ར་མི་རྗེ་བློན་ཆེན་གྱི་ཡིག་ཚང་ནང་ལས་འབད་དེ་འབད་ཞུ་རུང་སྨན་ཁབ་འདི་ང་བཅས་ར་གིས་ཐེངས་གཉིས་པ་བཙུགས་ཚར་ཏེ་གིས་འབད་དེ་འབད་ཞུ་རུང་ཏེ་ང་བཅས་ར་གི་གསོ་བའི་སྒྲིག་གཞི་ལམ་ལུགས་གུ་གནས་དགོཔ་འདི་ཏེ་ང་བཅས་ར་དང་པ་ལགཔ་འཁྱུ་ནི་འདི་ཨིན་མས། གཉིས་པ་མི་དང་མི་གི་བར་ན་ལུ་ས་སྟོང་འདི་བཞག་ནི་ཨིན་མས། གསུམ་པ་ང་བཅས་ཁ་རས་སྤུ་སྟེ་གིས་སྦེ་འདི་ཚུ་ལག་ལེན་འཐབ་དགོཔ་འདི་ག་ནི་བ་ཁག་ཆེཝ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ད་ང་བཅས་ར་གིས་ད་རིས་སྨན་ཁབ་འདི་བཙུགས་ཡི་ཟེར་དེ་སྦེ་ཐང་བཏང་སྟེ་གིས་སྦེ་དགའ་དགའཝ་འབད་ནི་འདི་རྩ་ལས་ར་མེན་པས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ཏེ་ང་བཅས་ལས་རིམ་ནང་ལུ་གཙོ་བོ་ར་ཏེ་ཁྲོམ་ཁ་ནང་ལས་ཕར་འགྱོ་མི་འདི་ཚུ་ཁ་ལུ་འབྲེལ་བ་འཐབ། དེ་ལས་ང་བཅས་ར་ཚོད་བསྲེ་བཙོང་ས་གི་ཁྲོམ་ཚོགས་ནང་ལས་ཕར་འགྱོ། སློབ་གྲྭ་ནང་ལས་ཕར་འགྱོ། དངུལ་ཁང་ནང་ལས་ཕར་འགྱོ་སྟེ་གིས་སྦེ་ཏེ་ང་བཅས་ར་གི་བསམ་འཆར་ཚུ་བསྡུ་ལེན་འབད་དེ་གིས་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ང་ར་འབད་བ་ཅིན་སྤ་རོ་ལས་ཨིན། ཏེ་ནཱ་གསར་འགྱུར་བ་ཚ་ཚོང་པ་ཨིན། དེ་ལས་ང་ར་སྡོད་ས་འབད་བ་ཅིན་ཇོ་བཞི་ནང་ཨིན། ཏེ་སྨན་ཁབ་ཁབ་དང་པ་འདི་སྒྲོལ་མ་ཨིན་ལགས། སྨན་ཁབ་ཁབ་དང་པ་འདི་འབད་བ་ཅིན་ལུང་བསྟན་རྫམ་མ་རྐྱབ་ཅི་ལགས། ལུང་བསྟན་རྫམ་མ་སི་ཀུལ་ནང་ལུ་རྐྱབ་ཅི། དེ་ལས་སྨན་ཁབ་གཉིས་པ་འདི་འབད་བ་ཅིན་ལྕང་བང་སྡེ་སི་ཀུལ་ནང་རྐྱབ་ཅི་ལགས། ཏེ་ད་རིས་ནཱ་གི་སྨན་ཁབ་འདི་ཐེངས་དང་པ་དང་གཉིས་པ་དང་གཉིས་ཆ་ར་བཙུགས་ནུག་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་ད་རིས་སྨན་ཁབ་འདི་ད་གཉིས་ཆ་ར་བཙུགས་ཚར་ཡི་ཟེར་ད་ནད་གཞི་ཡང་ང་བཅས་གནམ་མེད་ས་མེད་ཐོབ་མི་ཐོབ་འོང་ཟེར་མནོ་བསམ་བཏང་དོ་ག། ཡང་ཅིན་སྨན་ཁབ་འདི་བཙུགས་ཏེ་གིས་འབད་དེ་འབད་ཞུ་རུང་ད་ཉེན་ཁ་འདི་ཏེ་ཆེ་ཟེར་མནོ་སྟེ་གིས་སྦེ་ཏེ་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ར་ཕྱག་འབད་དོ་ག། ག་དེ་སྦེ་ཅིག་འབད་དོ་ལགས། སྨན་ཁབ་འདི་བཙུགས་རུང་ནད་གཞི་འདི་གིས་འདི་མི་ཐོབ་མི་ཟེར་འདི་སླབ་མི་ཚུགས་པས། ལགས། སྨན་ཁབ་འདི་བཙུགས་ཏེ་འབད་རུང་ད་རང་ཨ་ལུ་གི་ཕམ་ཅིག་འབད་སྨོ་ལགས། ཨ་ལུ་ཆུང་ཀུ་ཁྱིམ་ནང་ཡོད། དེ་ལས་སྤུན་ཆ་ཆུང་ཀུ་འདི་ཚུ་ཁབ་མ་ཐོབ་མི་ལེ་ཤ་ཅིག་ལས་ཡང་འབད་ད། ག་ཏེ་འགྱོ་རུང་ང་བཅས་ཁ་རས་འདི་སྤུབ་སྤུབ་ས་ལགཔ་འཁྱུ་ནི། དེ་ལས་ཚོང་ཉོ་མི་འབད་རུང་མང་ཤོས་ཀྱིས་ར་ཤེས་པས་ལགས། ད་འདི་ཁབ་བཙུགས་ཏེ་ར་འབད་རུང་ཉེན་ཁ་ཡོད་ཟེར་མི་འདི། ཕམ་སྤུན་ཆ་འདི་ཚུ་ལུ་འབད་རུང་འདྲ་ད་ལྟོ་ཚང་འདི་ཚུ་ལུ་འབད་རུང་འདྲ་ད་འདི་ཚུ་ཁོང་གིས་ཡང་དེ་སྦེ་མནོ་བསམ་བཏང་སྟེ་གིས་འདུག་ག་ལགས། ག་དེ་སྦེ་ད་སྨན་ཁབ་འདི་གཉིས་ཆ་ར་ཐོབ་ཅི་ཟེར་མནོ་སྟེ་གིས་སྦེ་དེ་སྦེ་ད་ང་བཅས་ར་ནད་གཞི་འདི་མི་ཐོབ་ཟེར་མནོ་བསམ་བཏང་མི་འདུག་ག། ཡང་ཅིན་ཏེ་ང་བཅས་ར་འདི་ཚུ་སྒྲིག་གཞི་ལམ་ལུགས་འདི་གནས་ཏེ་ར་སྡོད་དགོ་ཟེར་ཉེན་ཁ་འདི་ཆེ་ཟེར་ར་མནོ་བསམ་བཏང་སྟེ་འདུག་ག། ག་དེ་སྦེ་འདུག་ལགས། ཅིག་ཚོང་ཉོ་འོང་མི་འདི་ཚུ་མེན་པ་ལགས། ཚོང་ཉོ་འོང་མི་རེ་རེ་གཉིས་གཉིས་ཀྱིས་འབད་བ་ཅིན་མེན་ཏེ་སླབ་ནི་འདུག་ལགས། ལགས། ད་ཁབ་འདི་བཙུགས་ཚར་ཡི། ད་ནད་གཞི་འདི་དེ་ཚུན་ཚོད་ཉེན་ཁ་འདི་མིན་ནུག་མེན་ན་ཟེར་སླབ་མི་རེ་རེ་གཉིས་གཉིས་ཐོན་མས་ལགས། དེ་འབདཝ་ད་མངམ་གིས་ར་ཤེས་པས་ལགས། བརྒྱ་ཆ་ལས་འབད་བ་ཅིན་95 96 7གྱིས་འདི་རུང་ནད་གཞི་འདི་ཁབ་ཀྱིས་ཨ་ནེམ་ཅིག་བཟློག་ཐབས་འབད་མི་ཚུགས། ཐོབ་མི་ལུ་ཐོབ་ཐོབ་ས་ར་འགྱོ་བས་ཟེར་མི་འདི་ཞུ། ཏེ་སྤྱིར་བཏང་ནཱ་བུ་ནཱ་ཚོང་བཙོང་སྦེ་སྡོད་པའི་གི་ནམ་དུས་ལུ་ག་དེ་སྦེ་གཟིགས་མས་ལགས། ཏེ་ཚོང་ཉོ་འོང་མི་འདི་ཚུ་ཏེ་སྒབ་ཐུག་རྐྱབ་སྟེ་གིས་སྦེ་ཚོང་ཅིག་ཏེ་བཙོང་ས་གི་ས་གོ་ཅིག་ནང་ལུ་འོང་མངམ་སྦེ་ར་འོང་སྟེ་གིས་གཟིགས་མས་ག། ཡང་ད་ཡི་ད་ཡི་ར་ཁོང་མི་འདི་ཚུ་མེད་ས་ལུ་སྦེ་ར་ཚོང་ཉོ་བར་འགྱོ་མི་འདུག་ག། གནས་སྟངས་ཅིག་ག་དེ་སྦེ་གཟིགས་མས་ནཱ་གི་ཁ་ཐུག་ལས། ཨ་ནི་འདི་མངམ་གིས་ར་ཤེས་པས་ལགས། རོགས་ས་སྟོང་བཞག་དགོ། དེ་ལས་ཁ་རས་སྤུབ་སྦེ་ག་ལས་ཏེ་ཉེན་ཁ་འདི་ཉེན་ཁ་ར་ཡོད་ཟེར་མངམ་གིས་ར་ས་སྟོང་བཞག་སྦེ་ཨ་ནི་འབད་ནི་གི་དེ་ལས་རོགས་འབྲེལ་བ་འཐབ་ནི་གི་ཐད་ཁར་འབད་རུང་ང་བཅས་ཚོང་དཔོན་དང་གཅིག་ཁར་འབད་རུང་ཚོང་ཉོཝ་ད་ལུ་ཏི་རུ་ཕར་དང་ཚུར་སྤྲོད་འབད་རུང་ཡོད་རུང་ཨ་ནི་ཚུ་འདི་མངམ་གིས་ར་ཤེས་པས་ཟེར་ཞུ་ནི། ད་ཚོང་གི་ཐད་ཁར་འབད་བ་ཅིན་ག་དེ་སྦེ་འགྱོ་དོ་ལགས་ད་རིས་ནངས་པ། ཚོང་གི་ཐད་ཁར་འབད་བ་ཅིན་ད་ཧེ་མ་ནད་གཞི་མེདཔ་ད་བཟུམ་སྦེ་འདི་ཨ་ནེམ་ཅིག་འདི་མི་འགྱོ་ཡི་ཟེར་ཞུ་ནི། ད་ད་ཅི་འདི་ཨ་ཙི་ཅིག་ཧེ་མ་དང་ཕྱདཔ་ད་འདི་བརྒྱ་ཆ་ལས་འབད་བ་ཅིན་50་དེ་ཅིག་ར་མར་ཕབ་འགྱོ་བས། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཚོད་བསྲེ་ཁྲོམ་ཁ་ལུ་ཏེ་ཚོད་བསྲེ་བཙོང་མི་ཨམ་ཆོས་སྒྲོན་ཡོད་ཟེར་ཞུ་ནི་ལགས། ད་ནཱ་གིས་འབད་རུང་སྨོ་ཤིག་ལགས། ཏེ་ད་རིས་ཁབ་དང་པ་དང་ཏེ་གཉིས་པ་གཉིས་ཆ་ར་ཏེ་བཙུགས་ཡི་ག་ལགས། ག་དེ་སྦེ་ར་བཙུགས་ཡི་ལགས། ཧེ་མ་གི་བཙུགས་ཏེ་ལགས། ཤུལ་མ་གི་བཙུགས་ཡི་ལགས། ད་ད་རིས་སྨན་ཁབ་ད་གཉིས་ཆ་ར་བཙུགས་ནུག་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་སྨན་ཁབ་འདི་གཉིས་ཆ་ར་བཙུགས་ཡི་ཟེར་མནོ་བསམ་བཏང་སྟེ་གིས་སྦེ་ད་ནད་ཡམས་འདི་གནམ་མེད་ས་མེད་ཅིག་མི་ཐོབ་འོང་ཟེར་མནོ་བསམ་བཏང་སྟེ་གིས་སྦེ་མང་ཤོས་ཅིག་གིས་སེམས་བག་ཡངས་ཀྱི་དབང་ལུ་ཤོར། ཏེ་དེ་བཟུམ་སྦེ་གི་ལ་ལུ་གིས་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་འབད་བ་ཅིན་ཏེ་ག་དེ་སྦེ་མནོ་བསམ་བཏང་དོ་ལགས། ད་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྔོན་མ་བཟུམ་སྦེ་ར་ཏེ་གསོ་བའི་ལམ་སྟོན་གུ་གནས་ཏེ་གིས་ར་སྡོད་དོ་ག། ག་དེ་སྦེ་ཅིག་འབད་དོ་ལགས། ད་རིས་སྨན་ཁབ་འདི་གཉིས་ཆ་ར་ཐོབ་ཞིནམ་ལས་ཚུར་ལགས། ཧེ་མ་བཟུམ་སྦེ་འབད་ནི་མེད་ལགས། ད་རིས་ནངས་པ་འདི་ག་ཏེ་འགྱོ་རུང་ཁ་བསྡམས་སྦེ་ཨ་ནི་འབད་དོ་ལགས། ཏེ་ཁྱིམ་ནང་འབད་རུང་ག་དེ་སྦེ་འབད་དོ་ལགས། ཁྱིམ་ནང་འབདཝ་ད་འདི་ཁ་བསྡམ་ནི་མེད་ལགས། ཕྱི་ཁར་ཐོནམ་ཅིག་ར་བསྡམ་ལགས། ཏེ་ནཱ་ཚོང་ཉོ་འོང་མི་འདི་ཚུ་ག་དེ་སྦེ་འོང་མས་ལགས། ཁོང་གིས་ཡང་ལེགས་ཤོམ་སྦེ་ར་ཧ་གོ་ནུག་ག་ལགས། ཧ་གོ་ནུག་ལགས། ག་དེ་སྦེ་འོང་ག་དེ་སྦེ་འདུག། ག་ར་ཁ་རས་རྐྱབ་སྟེ་ར་འོང་མས་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་ར་ནཱ་ཏེ་ཐིམ་ཕུག་ལྕང་སྒང་ཁ་ཏེ་འབྲིང་རིམ་སློབ་གྲྭ་བར་མ་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྨན་ཁབ་ཐེངས་གཉིས་པ་འདི་བཙུགས་ཚར་ཞིནམ་ལས་ཚུར་ཏེ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ད་ང་བཅས་ར་གིས་ཁབ་འདི་བཙུགས་ཚར་ཡི་ཟེར་མནོ་བསམ་བཏང་སྟེ་གིས་སྦེ་སེམས་བག་ཡངས་ཀྱི་དབང་ལུ་མ་ཤོར་ག་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ང་བཅས་ར་གི་ལས་སྡེ་ཁག་ཁྲོམ་ཁ་ལས་ཕར་འགྱོ་སློབ་གྲྭ་ནང་ལས་ཕར་འགྱོ་སྟེ་གིས་སྦེ་ཏེ་དྲི་ལན་ཚུ་འབད་དེ་གིས་སྦེ་ཏེ་ང་བཅས་ནཱ་ལས་མར་ཕེབས་དོ་ཟེར་ཞུ་ནི། ཏེ་ང་དང་གཅིག་ཁར་ལུ་ད་ལྟོ་ནཱ་ཏེ་ནཱ་ལྕང་སྒང་ཁ་སློབ་གྲྭ་གི་ཏེ་སློབ་དཔོན་ཚེ་རིང་ལྷ་མོ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ནཱ་སློབ་གྲྭ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སྨན་ཁབ་འདི་མ་པ་ཐེངས་གཉིས་པ་ག་ར་གིས་ཐོབ་སྟེ་ཨིན་རུང་ནཱ་ལུ་བཟུམ་ཅིག་འབད་བ་ཅིན་ད་སློབ་ཕྲུག་ཨ་ལུ་མ་ཐོབ་མི་ཡང་ཡོད་ལགས། ད་ཨ་ནི་འབདཝ་ད་ལུ་ད་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ནཱ་བུ་གི་ཁ་ཐུག་ལས་ཏེ་ག་དེ་སྦེ་མཛད་དོ་ག་ཨ་ནི་ཅིག་གསུང་གནང་ཞུ་གེ་ལགས། ལགས། ང་བཅས་སློབ་གྲྭ་གི་ཐད་ཁར་འབད་བ་ཅིན་ད་ཧེ་མ་ག་དེ་སྦེ་འབད་དེ་ར་ཡོད་ག་ཨ་ནི་འདི་ཚུ་ག་ར་ད་ལྟོ་འཕྲོ་མཐུད་དེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་འབད་བ་ཅིན་དྲོ་པ་སློབ་གྲྭ་ནང་ལུ་སློབ་ཕྲུག་དང་དེ་ལས་སློབ་དཔོན་འདི་ཚུ་ནང་ན་ལྷོདཔ་ཅིག་ར་ཧེ་མ་ར་ཐར་མཱལ་སི་ཀེན་ཅིག་འབད་དེ་ལས་ལགཔ་ཅིག་འཁྱུ་སྟེ་དེ་ལས་རྐྱངམ་ཅིག་ནང་ན་འཛུལ་དོ་ཟེར་ཞུ་དོ་ལགས། དེ་ལས་ནཱ་སློབ་གྲྭ་ནང་ལྷོད་ཚརཝ་ད་ལུ་འཛོམས་འཛོམས་རུབ་རུབ་འབད་ནི་མེད་ལགས། ང་བཅས་དྲོ་པའི་ཐུན་ལས་འགོ་བཙུགས་ཉི་མ་གི་ལྟོ་ཟ་ནི་འདི་ཚུ་རང་སོའི་སློབ་ཁང་ནང་སྦེ་ཨ་ལུ་འདི་ཚུ་ཨ་ནེ་སྦེ་སློབ་དཔོན་གྱིས་འགོ་འདྲེན་འཐབ་སྟེ་ར་ཨ་ནེ་སྦེ་ར་ཟ་དོ་ཟེར་ལགས། དེ་ལས་ཕྱི་རུ་སློབ་གྲྭ་མཇུག་བསྡུ་ཞིནམ་འབད་ཞིནམ་ང་བཅས་ར་སློབ་ཁང་འདི་ཚུ་ག་ར་སྨན་འདི་ཚར་གཅིག་གཏོར་དོ་ཟེར་ཞུ་དོ་ལགས། ད་ད་རིས་ཅིག་ནཱ་ལུ་འོང་སྦེ་བལྟཝ་ད་ལུ་ད་ང་བཅས་ར་གི་ཕམ་འདི་ཚུ་ཡང་ད་སློབ་ཕྲུག་ཨ་ལུ་གི་ཕམ་འདི་ཚུ་ཡང་ལེ་ཤ་ར་མཐོང་མས་ལགས། ད་ཨ་ནི་འབདཝ་ད་ལུ་ཁོང་འདི་ཚུ་ཡང་ནཱ་འོང་བའི་གི་སྐབས་ལུ་ད་སྒྲིག་གཞི་ལམ་ལུགས་གུ་ཏེ་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ར་ཏེ་ག་དེ་སྦེ་ཏེ་ནཱ་བུ་གི་ཁ་ཐུག་ལས་འབད་རུང་ཏེ་བསླབ་སྟོན་རེ་ག་དེ་སྦེ་འབད་དོ་ག་ཅིག་ལགས། འདི་གི་ཐད་ཁར་འདི་ང་བཅས་ར་སློབ་ཕྲུག་དང་སློབ་དཔོན་གྱིས་འབད་དོ་བཟུམ་སྦེ་ར་འབད་དོ་ལགས། ལགས། ཁོང་ཡང་དྲོ་པ་ནཱ་འོངམ་ཅིག་ར་དེ་ལས་ཐར་མཱལ་སི་ཀེན་འབད་ལགཔ་འཁྱུ་ནི། དེ་ལས་ཁ་རས་ཨིན་ཅི་མིན་ཅི་ཉིནམ་གཅིག་ནང་དེ་ད་ཁ་རས་རྐྱབ་རྐྱབ་ས་སྡོད་དགོ་པས་ལགས། ལགས། དེ་ལས་འཛོམས་འཛོམས་རུབ་རུབ་འབད་ཞིནམ་ཨ་ནེ་སྦེ་སྤུངས་ཏེ་གིས་གནམ་མེད་ས་མེད་སྡོད་ནི་མེད་ལགས། དེ་ལས་འདི་ནང་དེ་ཅིག་ལས་བདེ་སྲུངཔ་སློབ་གྲྭ་ནང་ཡོད་ནི་འདི་གིས་ལགས། གནམ་མེད་ས་མེད་ཕན་ཐོགས་པས་ལགས། བདེ་སྲུངཔ་འདི་ཚུ་གིས་ཕར་དང་ཚུར་བྱོན་ཏེ་ཁ་རས་མ་རྐྱབ་པར་ཡོད་པ་ཅིན། བདེ་སྲུངཔ་འདི་ཚུ་གི་ཁ་ཐུག་ལས་འབད་རུང་མ་བཏུབ་བཏུབ་སྦེ་ཏེ་ནཱ་ང་བཅས་སྒོ་ར་སྒོ་ནང་ལས་འོང་བའི་གི་སྐབས་ལས་ར་ཁོང་གིས་ང་བཅས་ཡང་ཏེ་ག་དེ་སྦེ་ང་བཅས་ཀྱིས་ད་ལྷོདཔ་ཅིག་ར་དེ་ལས་ཁོང་གིས་ནཱ་ཏེ་ང་བཅས་ལུ་གཟུགས་ཀྱི་དྲོད་པ་འདི་ཚུ་ཡོད་མེད་བལྟ་དེ་ལས་སི་ཀེ་ནིང་འདི་ཚུ་འབད་བཅུག་འབདཝ་ད་ལུ་བདེ་སྲུངཔ་འདི་ཚུ་གིས་ནཱ་ཆ་རོགས་མཛད་མི་ལུ་ག་དེ་སྦེ་ཕན་ཐོགས་མས་ལགས་ཅིག། སློབ་གྲྭ་ནང་བདེ་སྲུངཔ་ཡོད་མི་འདི་གིས་འདི་གནམ་མེད་ས་མེད་ཕན་ཐོགས་མས་ཟེར་ཞུ་ནི་ཨིན་ལགས། ང་བཅས་སློབ་དཔོན་སྦེ་ཏེ་སློབ་ཁང་ནང་འགྱོ་དགོ་པས་དཔེ་ཆ་སྟོན་དགོ་པས་འབདཝ་ད་ལུ་དེ་ལས་ཕྱི་ཁ་ལས་ཕར་ཨ་ལུ་འདི་ཚུ་ཁ་རས་རྐྱབ་སྟེ་ག་མི་རྐྱབ་པས་ག། ཕམ་འདི་ཚུ་གིས་ག་དེ་སྦེ་འབད་དེ་ག་ང་བཅས་བལྟ་ནི་གི་གནམ་མེད་ས་མེད་དུས་ཚོད་མི་ཐོབ་པས་ལགས། ལགས། དེ་སྦེ་བདེ་སྲུངཔ་ཡོདཔ་ད་ལུ་འདི་བདེ་སྲུངཔ་ཁོང་འདི་ཚུ་ཉིནམ་གཅིག་ནང་སློབ་གྲྭ་ནང་སྡོད་འབད་ནི་འདི་གིས་ཁོང་འདི་ཚུ་སློབ་གྲྭ་གི་མཐའ་འཁོར་ནང་ལས་ཕར་བྱོན་ཏེ་གིས་ཁ་རས་མ་རྐྱབ་པར་ཡོད་པ་ཅིན་འདི་ཁོང་གིས་བདག་འཛིན་འཐབ། དེ་ལས་སྤུངས་ཏེ་ཡོད་པ་ཅིན་འཛོམས་འཛོམས་རུབ་རུབ་འབད་དེ་ཡོད་པ་ཅིན་འདི་ཁོང་གིས་བདག་འཛིན་འཐབ་སྦེ་ད་ང་བཅས་ལུ་གནམ་མེད་ས་མེད་ལཱ་ཉུངམ་མས་ཟེར་ཞུ་དོ་ལགས། ལགས་ལགས་ལགས། ད་ཅི་ད་རིས་ཨ་ནི་ཞུ་དགོ་པས། ད་སློབ་གྲྭ་ནང་ལུ་ཁག་ཆེ་ཤོས་ཅིག་ག་ཅི་མཐོངམ་མས་ཟེར་བ་ཅིན་ད་ང་བཅས་ར་གི་ཁབ་འདི་ཏེ་ལོ་ན་ང་བཅས་ར་ཏེ་12ལས་ཏེ་ཡན་ཆད་ཀྱི་རྐྱངམ་ཅིག་ཏེ་ཁབ་བཙུགས་ཏེ་གིས་སྦེ་ཡོདཔ་ལགས། ད་རིས་ནཱ་ལུ་ཏེ་སློབ་གསར་སློབ་རིམ་ལས་འགོ་བཙུགས་ཏེ་གིས་སྦེ་ཏེ་སློབ་རིམ་10ཚུན་ཚོད་འབདཝ་ད་ལུ་ཏེ་ང་བཅས་ར་སློབ་རིམ་ད་ལོ་ན་12ལས་ཏེ་མན་ཆད་ཀྱི་ཏེ་སློབ་ཕྲུག་ཨ་ལུ་འདི་ཚུ་ཡང་ཡོདཔ་འབདཝ་ད་ལུ་ཏེ་ཨ་ཙི་ཅིག་འདི་ནང་ལུ་ང་བཅས་ར་གིས་ཏེ་དམིགས་བསལ་དུ་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་བདག་འཛིན་འབད་དགོཔ་ཡང་ཐོན་ནི་བཟུམ་ཅིག་ཚོརཝ་མས་ལགས། ནཱ་བུ་གི་ཁ་ཐུག་ལས་ནཱ་ག་ཅི་ཅིག་ཟེར་དོ་ག་ལགས། འདི་གི་ཐད་ཁར་འདི་ང་བཅས་གཙོ་བོ་ར་ཁ་རས་འདི་ར་གཙོ་བོ་བཏོན་དོ་ལགས། ཨིན་ཅི་མིན་ཅི་ཨ་ལུ་སློབ་གྲྭ་ནང་ལྷོདཔ་ད་ལུ་ཁ་རས་རྐྱབ་པས་ལགས། ཏེ་ལགས། ཁབ་མ་ཐོབ་མི་ཨ་ལུ་ཆུང་ཀུ་ལེ་ཤ་ཡོད། ཨ་ནི་འབད་ནི་འདི་གིས་དེ་ལས་ཕྱི་ཁ་གི་མི་འདི་ཚུ་ཡང་ནཱ་སློབ་གྲྭ་ནང་དོན་དག་སྦོམ་མེད་པ་ཅིན་འོང་བཅུག་ནི་མེད་ལགས། ལགས། ཏེ་དོན་དག་གནམ་མེད་ས་མེད་སྦོམ་མེད་པ་ཅིན་འོངམ་ད་ལུ་ཡང་ཕར་དྲུག་ཊེསཊ་འབད། དེ་ལས་ཊེམ་པ་རེ་ཅར་འདི་ཚུ་ག་ར་བལྟ། དེ་ལས་ལགཔ་འཁྱུ་སྦེ་དེ་ལས་རྐྱངམ་ཅིག་ནང་ན་འོང་སྦེ་ཨ་ལུ་འདི་ཚུ་གིས་སློབ་ཁང་ཁ་ཐུག་བཏང་ནི་མེད་ལགས། འབྲེལ་བ་འཐབ་བཅུག་ནི་མེད་ལགས། དེ་ལས་ནཱ་ལྷོད་ཞིནམ་ཨ་ལུ་འདི་ཚུ་འཛོམས་འཛོམས་རུབ་རུབ་འབད་བཅུག་ནི་མེད་ལགས། ཏེ་ཁོང་ར་གི་ཉི་མ་གི་ལྟོ་འབད་རུང་ཡང་གཅིག་གཅིག་ལུ་བགོ་བཤའ་འབད་ཨ་ནི་སྦེ་ཟ་བཅུག་ནི་མེད་ལགས། ཁོང་ཁོང་ར་རང་རང་སོ་གི་སྡོད་ཁྲི་ནང་སྡོད་སྦེ་རང་སོ་གི་ལྟོ་ཟ་འབད་ཞིནམ་བགོ་བཤའ་རྐྱབ་སྟེ་མ་ཟ་ཟེར་སླབ། སློབ་དཔོན་འདི་ཚུ་འགོ་འདྲེན་འཐབ་སྦེ། སོ་ཨ་ནི་འདི་ཚུ་ར་གཙོ་བོ་བཏོན་དོ་ལགས། འཛོམས་འཛོམས་རུབ་རུབ་འབད་ནི་གི་ལས་རིམ་རེ་ཡོད་པ་ཅིན་ཨ་ནི་འདི་ཚུ་ག་ར་མེདཔ་སྦེ་བཟོ། དེ་ལས་རང་ལས་རིམ་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་པ་ཅིན་ཆུང་ཀུ་སྦེ་སྡེ་ཚན་ཆུང་ཀུ་སྦེ་རང་སོའི་སློབ་ཁང་ནང་ལུ་འབད་བཅུག་སྦེ་ཨ་ནི་སྦེ་ར་འབད་དོ་ལགས། ལགས། ང་བཅས་ལྕང་སྒང་ཁ་སློབ་གྲྭ་འབྲིང་རིམ་བར་མ་འདི་དབང་པོ་སྐྱོན་ཅན་གྱི་སློབ་གྲྭ་འབད་ནི་དེ་གིས་ཕམ་ལ་ལུ་ནཱ་ཉིནམ་གཅིག་ཨ་ལུ་དེ་ཅིག་སྡོད་དགོ་པས་ལགས། ཏེ་ཨ་ནི་ཕམ་འདི་ཚུ་ལུ་འདི་ང་བཅས་དྲོ་པ་ནཱ་ལས་འཛུལཝ་ད་ལུ་ཐར་མཱལ་སི་ཀེན་འབད་ནི་ལགཔ་འཁྱུ་ནི་དེ་ལས་དྲུག་ཊེསཊ་འབད་ནི་འདི་ཚུ་ག་ར་འབད་བཅུག་དོ་ཟེར་ཞུ་དོ་ལགས། དེ་ལས་ཉི་མ་ནཱ་ཉིནམ་གཅིག་ཁོང་ནཱ་སྡོད་དེ་འབདཝ་ད་ལུ་ཁ་རས་ཨིན་ཅི་མིན་ཅི་རྐྱབ་སྦེ་སྡོད་དགོ་པས་ལགས། ཏེ་ཁ་རས་རྐྱབ་སྦེ་སྡོད་དགོ་པས། དེ་ལས་ཁོང་འཛོམས་འཛོམས་རུབ་རུབ་འབད་མ་ཆོག་པས། ཕམ་འདི་ཚུ་ཡང་གསོ་བའི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ར་སྡོད་དགོ་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་འབྲུག་རྒྱལ་ཡོངས་དངུལ་ཁང་གི་ཏེ་ ཏེ་བདག་སྐྱོང་འགོ་དཔོན་ཏེ་སྐལ་བཟང་རྣམ་རྒྱལ་ཨིན་ཟེར་ཞུ་ནི་ལགས། ད་རིས་ཀྱི་དྲི་ལན་གྱི་ལས་རིམ་ནང་ལུ་གཙོ་བོ་ར་ད་རིས་ང་བཅས་ར་སྨན་ཁབ་ཐེངས་གཉིས་པ་འདི་བཙུགས་ཞིནམ་ལས་འདི་ཚུ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་སེམས་བག་ཡངས་ཀྱི་ངང་ལུ་ཤོར་དོ་བཟུམ་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་ནཱ་དངུལ་ཁང་ནང་ལས་ཕར་འབད་དེ་འབད་ཟེར་རུང་ཏེ་ང་བཅས་ར་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དོ་ག་ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ཨ་ནི་ཞུ་དགོ་པས་ལགས། ཏེ་ནཱ་དངུལ་ཁང་ཅིག་འབད་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་སེར་ལེ་ཤ་ཅིག་ར་འོང་དོ་འོང་ལགས། ད་ཨ་ནི་སྦེ་འབདཝ་ད་ལུ་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ད་རིས་ཨིན་ནི་འདི་ང་བཅས་ཀྱིས་སྨན་ཁབ་ཐེངས་གཉིས་པ་འདི་ཐོབ་ཅི་ལགས། ཨིན་རུང་ར་ད་ང་བཅས་ར་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ར་ག་དེ་སྦེ་མཛད་དོ་ག་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ལགས། ཏེ་མ་པ་ཏེ་ང་བཅས་ད་གནས་གཞི་ཨ་ནི་བཟུམ་ཅིག་ཐོན་མི་སྦེ་ཏེ་མ་ཤེསཔ་ག་ཡང་མེད། ད་ག་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ད་རེས་འབདཝ་ད་ལུ་ཐེངས་གཉིས་པ་ཁབ་ཐེངས་གཉིས་པ་བཙུགས་ཚརཝ་ད་ལུ་ཏེ་མང་ཤོས་ཀྱིས་ར་སླབ་མས་ལགས། ཨ་ནི་ཕྱི་ཁ་ལས་ཕར་ཨ་ཙི་ཅིག་ཏེ་སེམས་བག་ཡངས་ཤོར་དོ་བཟུམ་སྦེ། ཏེ་ང་བཅས་ནཱ་དངུལ་ཁང་ནང་འབད་དོ་བཟུམ་འབད་བ་ཅིན་མ་པ་ཨིན་ནི་འདི་ཕྱི་ཁར་འོང་མི་མི་ཆ་ཁྱབ་ཀྱིས་ཏེ་ག་ར་ཏེ་ཁ་རས་ཨ་ཙི་ཅིག་མ་རྐྱབ་པར་ཏེ་དེ་སྦེ་བྱོན་ནི་འདུག་ལགས། ཏེ་ཨིནམ་ད་ལུ་ཏེ་ང་བཅས་ནཱ་སྒོ་ཁ་ལས་ཏེ་སྲུང་སྐྱོབ་འདི་ཚུ་ཡོད། འདི་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་ནང་འཁོད་ནང་ལུ་ཁ་རས་མ་རྐྱབ་པ་ཅིན་ནང་འཁོད་ནང་མ་པ་ལས་བཙུགས་ད་མེད་ཟེར་སླབ་སྦེ་ཏེ་ད་ང་བཅས་བཙུགས་ནི་ར་མེད། ཨིན་པས། ཏེ་འདི་དང་འདི་གི་ཐོག་ཁ་ལུ་ཏེ་ང་བཅས་ར་ལགཔ་འཁྱུ་ནི་དང་དེ་ལས་ལག་པ་ལུ་སྨན་དབུར་ནི་དེ་ལས་ཨ་ནི་ཚུ་ག་ར་སྒྲིག་གཞི་འདི་ཨ་རྟག་ག་ཨིནམ་སྦེ་ར་ཏེ་ང་བཅས་ཀྱིས་ནཱ་ལུ་ད་ལྟོ་ཡང་དེ་སྦེ་ར་ཏེ་སྒྲིག་གཞི་འདི་ལུ་གནས་ཏེ་ར་ཡོད་ཟེར་ཞུ་ནི་ལགས། ཏེ་ཁོང་ད་རིས་ནཱ་ལུ་ད་ང་བཅས་ར་ད་ཀས་ཊ་མར་འདི་ཚུ་མེན་པ་ལགས། ཚོང་དོན་པ་འདི་ཚུ་ནང་ན་འོང་བའི་གི་སྐབས་ལུ་ད་སྒོ་ཁ་ལས་འབད་རུང་དེ་ལས་ནང་ན་ལྷོད་དེ་གིས་སྦེ་དེ་སྦེ་ཞུ་རུང་ག་དེ་སྦེ་ལས་རིམ་ཅིག་ག་དེ་སྦེ་ཡོད་ལགས། ད་ཨ་ཙི་རེ་འཛོམས་རེ་རེ་འབད་འབདཝ་ཅིན་ཏེ་སོ་སོ་སྦེ་ཏེ་དེ་ལས་མར་ནང་ན་ཕྱི་ཁ་ལས་ནང་ན་འོང་བའི་གི་སྐབས་ལུ་འབད་རུང་ཏེ་ག་དེ་སྦེ་གོ་བ་བརྡ་སྤྲོད་འབད་དེ་གིས་སྦེ་དེ་ཚུ་ག་དེ་སྦེ་ཅིག་མཛད་དོ་ལགས། ལགས་ལགས། ད་འདི་གཙོ་བོ་ར་ཏེ་ང་བཅས་ནཱ་ས་སྟོང་བཞག་དགོ་པའི་གི་ཨིན་མས་སྨོ་ལགས། ལགས། ཏེ་ནང་ན་ལྷོདཔ་ད་ལུ་ཏེ་མ་པ་ཉིན་མ་ཡང་ང་བཅས་ར་ཏེ་འཛོམས་ལུ་རུབ་རུབ་སྦེ་ག་ཨ་ཙི་ཅིག་ཏེ་དེ་སྦེ་མ་ཐེག་པར་ཏེ་བར་ན་ལུ་ས་སྟོང་བཞག་དགོ་པས་ར། ཏེ་ད་རེས་འབད་རུང་ཡང་ཏེ་ང་བཅས་ར་ས་སྟོང་འདི་མ་བཏུབ་བཏུབ་སྦེ་ར་ཏེ་བཞག་དགོ་པས་ར། ཏེ་དེ་སྦེ་ར་ཏེ་གོ་བ་དང་བརྡ་སྤྲོད་ཕུལ་དོ་ཟེར་ཞུ་ནི་ལགས། ད་མཇུག་ཅིག་ལུ་དྲི་བ་ད་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ནཱ་གིས་འབད་དེ་འབད་ཞུ་རུང་ད་རིས་ང་བཅས་ར་གིས་ཏེ་ཁབ་ཐེངས་གཉིས་པ་འདི་བཙུགས་ཚར་ཡི་ཟེར། ད་ཨ་ནི་སྦེ་འབདཝ་ད་ལུ་ཁབ་གཉིས་པ་འདི་བཙུགས་ཚར་ཡི་ཟེར་མང་ཤོས་ཅིག་གིས་ཏེ་དེ་སྦེ་ད་ནད་ཡམས་འདི་ཡང་གནམ་མེད་ས་མེད་མི་ཐོབ་ཟེར་བའི་གི་མནོ་བསམ་ཅིག་བཏང་སྦེ་ཏེ་དེ་བཟུམ་ཅིག་འབད་མི་ཡང་ཏེ་ལ་ལུ་དེ་སྦེ་ཐོན་དོ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་ནཱ་གིས་འབད་བ་ཅིན་ཏེ་མནོ་བསམ་ཅིག་ག་དེ་སྦེ་བཏང་དོ་ག། ང་བཅས་ཀྱིས་ད་ནཱ་ལས་ཕར་སྨན་ཁབ་འདི་ཐེངས་གཉིས་པ་འདི་ཐོབ་སྟེ་གིས་འབད་དེ་འབད་ཞུ་རུང་ང་བཅས་ར་གིས་སེམས་རིག་སྒྲིམ་དགོཔ་འདི་ཚུ་ག་ཅི་ར་འབད་དགོཔ་འདུག་ག། ཨ་ནི་ཅིག་མཇུག་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ཁབ་འདི་ཐེངས་གཉིས་པ་ཐོབ་ཚར་ཏེ་འབད་རུང་ཏེ་སེམས་ཁ་ལུ་འདི་མ་པ་འོང་ནི་འདི་ཏེ་འདྲོག་བྱེད་འདི་ཏེ་ཨ་རྟག་ག་ཨིནམ་སྦེ་ར་ཏེ་ད་འོང་ནི་འདུག་ལགས། ཏེ་ཁབ་གཉིས་པ་བཙུགས་ཚར་ཏེ་འབད་རུང་ཏེ་དེ་གིས་འདི་ཕན་ཐོགས་ག་མི་ཐོགས་ག་ཏན་ཏན་ཅིག་ཏེ་ག་གིས་ཡང་དེ་སྦེ་ཏེ་གསུང་ནི་མེད་ནི་འདི་གིས་ཏེ་འདྲོག་བྱེད་དེ་སྦེ་འཐབ་སྦེ་སྦེ་ཏེ་ང་བཅས་ལམ་ལུགས་ནད་གཞི་གི་ཏེ་སྒྲིག་གཞི་འདི་ཚུ་ག་ར་ཏེ་ཨ་རྟག་ག་ཨིནམ་སྦེ་ར་ཏེ་ང་འདི་ཕྱི་ཁར་འགྱོ་སྟེ་འབད་རུང་ཏེ་དེ་སྦེ་ར་ཏེ་སྒྲིག་གཞི་གི་གནས་ཏེ་གིས་སྦེ་ར་ཏེ་དེ་སྦེ་འབད་དོ་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ཏེ་ཟ་ཁང་ཅིག་ནང་ལུ་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ཟ་ཁང་ནང་ལས་འབད་དེ་འབད་ཞུ་རུང་ད་རིས་ང་བཅས་ར་ཏེ་སྨན་ཁབ་ཐེངས་གཉིས་པ་འདི་བཙུགས་ཚར་ཞིནམ་ལས་ཚུར་ཏེ་ཁོང་འདི་ཚུ་གི་ཁ་ཐུག་ལས་འབད་རུང་ང་བཅས་ར་གསོ་བའི་སྒྲིག་གཞི་དང་ཏེ་ལམ་ལུགས་གུ་གནས་ཏེ་གིས་སྦེ་ག་དེ་སྦེ་ར་ཏེ་མཛད་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ནཱ་ལས་མར་ཏེ་དྲི་ལན་ཚུ་འབད་འོང་ཟེར་ཞུ་ནི། ད་ད་ལྟོ་ནཱ་ཏེ་ཟ་ཁང་གི་ཏེ་སྦྱིན་བདག་འདི་ཨམ་པ་སངས་ལྷ་མོ་ཨིན་ཟེར་ཞུ་ནི་ལགས། ད་མོ་དང་གཅིག་ཁར་ལུ་ཏེ་ནཱ་ལས་མར་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་གིས་འབད་དེ་འབད་ཞུ་རུང་ད་རིས་ང་བཅས་ར་ཏེ་སྨན་ཁབ་ཏེ་ཐེངས་གཉིས་པ་འདི་ཏེ་ནཱ་གིས་ག་དེ་སྦེ་བཙུགས་ཡི་ག་ཏེ་མ་བཙུགས་ག་ཏེ་ཨ་ནི་གི་སྐོར་ལས་ཅིག་སླབ་གནང་ཟེར་ཞུ་གེ་ལགས། དང་པ་ཕྱི་པ་ཆུ་བཙུགས་པ་ལགས། ཕྱི་པ་གཉིས་པ་བོ་ཕྱི་པ་ཆུ་བ་ནང་བཙུགས་པ། ད་མོ་གིས་སླབ་དོ་བཟུམ་འབད་བ་ཅིན་ཏེ་དང་པ་འདི་ད་གཉིས་ཆ་ར་ཏེ་སྨན་ཁབ་དང་པ་དང་གཉིས་པ་གཉིས་ཆ་ར་ཏེ་ཁབ་འདི་བཙུགས་ཏེ་གིས་སྦེ་ཡོད་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ནཱ་ལུ་དྲི་བ་འཕྲོ་མཐུད་དེ་ར་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་སྨན་ཁབ་འདི་ཏེ་ཐེངས་གཉིས་པ་འདི་ཡང་བཙུགས་ཚར་ཞིནམ་ལས་ཚུར་ང་བཅས་ར་གི་སེམས་ཨ་ཙི་ཅིག་ཏེ་བག་ཡངས་གུ་ཤོར་དོ་བཟུམ་ཅིག་སྦེ་ད་ཁབ་འདི་བཙུགས་ཚར་ཡི་ཟེར་མནོ་བསམ་བཏང་སྟེ་གིས་སྦེ་ལ་ལུ་གིས་ཏེ་རེ་དེ་སྦེ་ཡང་ཟེརཝ་ཨིན་མས་ལགས། ད་ཨ་ནི་འབདཝ་ད་ནཱ་གིས་འབད་བ་ཅིན་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཅིག་ལགས། ཨོ་ཡ་མི་ནི་མེན་གྱི་ལགས། ཁབ་བཙུགས་ཏེ་གིས་སྦེ་གོ་མ་ཧང་ཏེ་མཱསཀ་ཕྱེ་ནི་དགའ་དང་གཟིགས་ནི་ནི་སོང་ཤི་ནི་ཨུ་ནེ་བུ་ཨིས་ཀེན་ཕེ་ཡང་ཞུན་ཅ་ལགས། ཨོ་ཡ་ད་དགའ་དང་གཟིགས་ད་དགའ་དང་གཟིགས་ནི་ནི་མང་པ་སོགས་པའི་ཐུགས་ལ་མེན་ནོ་སོགས་ཅོ་ནི་ལ་ལེན་ཐབས་ཅོ་ནི་ཞུན་ཅ་གོ་ལགས། ཀསི་ཊ་མར་པ་འབྱོན་ནོ། ལགས་སོ། ཏེ་ད་ལྟོ་མོ་གིས་སླབ་ཨིན་མས་ལགས། ཏེ་ད་རིས་ནཱ་ཟ་ཁང་ནང་ལུ་ཏེ་མི་འདི་ཚུ་འོང་སྟེ་གིས་སྦེ་དེ་སྦེ་ཞུ་རུང་ཏེ་ཁ་རས་འདི་ཚུ་ཕུབ། དེ་ལས་ལགཔ་འདི་ཚུ་ལེགས་ཤོམ་སྦེ་འཁྱུ། ཏེ་ས་སྟོང་འདི་ཚུ་བཞག་སྟེ་གིས་སྦེ་ར་ ཏེ་འདི་ཚུ་གསོ་བའི་ལམ་ལུགས་གུ་གནས་ཏེ་གི་སྦེ་ར་ད་རིས་ཁབ་ཐེངས་གཉིས་པ་ཐོབ་སྟེ་གི་སྦེ་དེ་སྦེ་ཞུ་རུང་ཏེ་འདི་ཚུ་འདི་སྒྲིག་གཞི་ལམ་ལུགས་གུ་གནས་ཏེ་གི་སྦེ་ར་ཏེ་དེ་སྦེ་འབད་དོ་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ནཱ་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ཏེ་ནཱ་ངོ་མ་ཅིག་མ་པ་ཟ་ཁང་འབད་བའི་སྒང་ལས་ཏེ་ང་བཅས་ར་ཏེ་ཟ་ཁང་ནང་ལུ་མི་ཏེ་བཟའ་མི་འདི་ཚུ་འོང་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ཧ་གོ་ནུག་ག་ལགས། ལེགས་ཤོམ་སྦེ་ར་ཏེ་ཁོང་གིས་ཡང་ཏེ་གསོ་བའི་ལམ་ལུགས་གུ་གནས་ཏེ་གི་སྦེ་ར་ཟེར་ནི་འདུག་ག་ལགས། ནཱ་འོང་པའི་སྐབས་ལུ། Chai yek pa na chai bang ichi khap tsu pa gina tak mang pha ni kan thur nik tsi shu la. Ni onya la kam ni hang tin shun chen ni tha pa ki long ni. Oi shu la am ni ni thola men ka ngai ga dang si ni goma da ba thu thi onya la nang shu an sung la na shun cha ko la shi la. Rang a din ge gyo la nok ti din ge nang yum chan. ལགས་སོ། ཏེ་ད་ལྟོ་ཏེ་ནཱ་སྦྱིན་བདག་གིས་སླབ་དོ་བཟུམ་འབད་བ་ཅིན་ཏེ་ང་བཅས་ར་ཏེ་ནཱ་ཟ་ཁང་ནང་ལུ་འོང་མི་ཏེ་ལ་ལུ་གིས་ཏེ་རེ་རེ་གཉིས་གཉིས་ཀྱིས་ཏེ་དེ་ཚུ་ད་རིས་ཁབ་བཙུགས་ཏེ་གི་ཡོད་ཟེར་དེ་སྦེ་སླབ་མི་ཡང་ཐོབ་ཏེ་ཐོནམ་འོང་མས་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་མང་ཤོས་ཅིག་གིས་ར་ཏེ་དེ་ནང་ལུ་ཏེ་ཁོང་གི་གསོ་བའི་ལམ་ལུགས་གུ་གནས་ཏེ་གི་སྦེ་ར་ཏེ་དེ་སྦེ་འོང་མི་འདུག་ཟེར་ཏེ་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། འབྲུག་ང་ད་གི་སྤོབས་ཏུ་རུ་ལམ་རིང་མོ་ཐག་རིང་ས་འོབ་ཏུ་འགྱོ་ནི། ནང་མོ་གམ་ནི་ཨའི་བག་ཏ་ཨའི་བག་ཏེ་འདི་དག་ས་ལུ་ཁྱི་བ་ཁག་ཆེ་ལ་ཞུ་གི་ལགས། ཨམ་ཆང་ཕ་མ་བ་ནི་རྒན་ཤོས་བ་ཀོ་བ་དུ་ལས་ཉིན་ག་ལ་མེ་ལ་ཨའི་བག་ཁབ་བཙུགས་པ་བ་ཡུང་ཤོར་ཆུ་ལ་མེ་ལ་བ་ཡུང་མ་ཤེས་བ་གོ་མ་འདི་ཇི་ཨ་ནི་ནད་ནི་ལ་ཆ་ཇི་ནི་ལ་དྲག་པི་ལ་ཞུན་ཆ་ལ། མི་ང་དང་རིན་པོ་ཆེ་ངམ་སུ་ལྡོག་ནི་ངམ་ས་ལུ་ལྡོག་ནི་ཐག་རིང་ས་རིང་མོ་ནང་ན་འོ་ནང་ན་འགྱོ་ནི་ལ་འོ་ད་བ་ལ་ནི་ཨའི་ཏེན་མི་སེར་བག་ཏུ་མི་ལས་ག་ཁག་ཆེ་ལུ་ར་ལ་ནི་ལ་ཁག་ཆེ་ལུ་ཁྱོ་ཨའི་བག་ལ་ཏ་ལ། ལགས་སོ། ཏེ་ད་ལྟོ་རྒྱལ་ཁབ་ཀ་དེན་རྒྱབ་ཏུ་ཀོ་ཅད་པ། ལགས་སོ། ཏེ་ད་ལྟོ་ཏེ་མོ་གིས་སླབ་མི་ནང་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་རྒྱལ་ཁབ་མཐའ་དབུས་མེད་པར་ང་བཅས་ར་ཏེ་ཞབས་ཀྱིས་བཅགས་གནང་སྟེ་གི་སྦེ་ཏེ་གཙོ་བོ་ར་འདི་ང་བཅས་ར་མི་སེར་ཆ་ཁྱབ་ཀྱི་དོན་ལས་སྦེ་ཏེ་ནད་ཡམས་འདི་བཀག་ནི་གི་དོན་ལས་ཏེ་ཨ་ནེམ་ཅིག་ཕྱག་ལཱ་མཛད་གནངམ་ད་ལུ་ཏེ་ང་བཅས་ར་གིས་རང་གིས་རང་བདག་འཛིན་འབད་ནི་ཅིག་འདི་ཏེ་ང་བཅས་ཀྱི་འགན་ཁུར་བཟུམ་ཅིག་ཏེ་ཨིན་མས་ཟེར་ཏེ་ད་མོ་གི་ཁ་ཐུག་ལས་དེ་སྦེ་ཏེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་གསོ་བའི་ལམ་ལུགས་དང་སྒྲིག་གཞི་གུ་གནས་དགོཔ་འདི་ཏེ་ག་ནི་བ་ཁག་ཆེ་ཟེར་ཏེ་ད་ལྟོ་མོ་གིས་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་ནཱ་ཏེ་གོ་ལ་བཙོང་ས་གི་ཏེ་ས་ཁོངས་ཅིག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཏེ་ཚོང་དཔོན་ཏེ་སྦྱིན་བདག་ཨམ་ཏེ་རྣམ་རྒྱལ་བཟངམོ་ཏེ་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་མོ་དང་གཅིག་ཁར་ལུ་ད་རིས་ནཱ་ཏེ་ཁོང་ཚོང་ཁང་ནང་ལུ་ཚོང་ཉོ་འོང་མི་འདི་ཚུ་འབད་རུང་འདྲ་ཏེ་ཁོ་ར་གི་ཁ་ཐུག་ལས་འབད་རུང་ཏེ་མ་པ་ཁབ་འདི་ཚུ་ག་དེ་སྦེ་ཏེ་ཐེངས་གཉིས་པ་འདི་ཚུ་ག་ར་ཐོབ་ཚར་ཏེ་གི་སྦེ་དེ་སྦེ་ཞུ་རུང་ཏེ་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གི་སྦེ་ཏེ་ག་དེ་སྦེ་ར་ཏེ་མཛད་དོ་ག། ཏེ་ཚོང་ཉོ་འོང་མི་འདི་ཚུ་གཅིག་ཁར་འབད་རུང་ག་དེ་སྦེ་གྲོས་བསྟུན་འབད་དེ་གི་སྦེ་ཁོང་གཅིག་ཁར་ལུ་ག་དེ་སྦེ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི། ད་དང་པ་ར་དྲི་བ་འདི་ནང་ལུ་ཨ་ནི་ཞུ་དགོ་པས་ལགས། ཏེ་དང་པ་ར་ནཱ་གི་ཁ་ཐུག་ལས་ད་སྨན་ཁབ་དང་པ་དང་གཉིས་པ་གཉིས་ཆ་ར་ད་བཙུགས་ཡི་ག་མ་བཙུགས་ག་ག་དེ་སྦེ་འབད་ག་ཨ་ནི་ཅིག་ལགས། བཙུགས་ཡི་ལགས། ལགས། གཉིས་ཆ་ར་བཙུགས་ཏེ་ཡི་ལགས། ལགས། ཧེ་མ་གི་དེ་བཙུགས་ཡི། ཤུལ་མ་གི་དེ་ད་ལྟོ་བཙུགས་སྦེ་སྦེ་ད་ཧབ་ཏ་གཅིག་ཧབ་གཅིག་ཡར་སོ་ཡི་ལགས། ད་ནཱ་གིས་མ་པ་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ད་ང་བཅས་ར་གི་མི་འདི་ཚུ་གིས་ད་ད་རིས་ཁབ་ཐེངས་གཉིས་པ་ཡང་བཙུགས་ད་ཡི་ཟེར་མནོ་སྦེ་ཨ་ཙི་རེ་ད་སེམས་དྭངས་མེད་སྦེ་ཤོར་དོ་བཟུམ་ཅིག་ཡང་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་འབད་བ་ཅིན་སྨན་ཁབ་གཉིས་ཆ་ར་བཙུགས་ད་ནུག། བཙུགས་ཏེ་གི་སྦེ་དེ་སྦེ་ཞུ་རུང་ད་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གི་སྦེ་ག་དེ་སྦེ་མཛད་དོ་ལགས། ད་ང་བཅས་མ་པ་ད་ལྟོ་ཁབ་འདི་བཙུགས་ཏེ་ཟེར་སླབ་སྟེ་འབད་རུང་ང་བཅས་ད་ནཱ་ཚོང་ཁང་ནང་སྡོད་མི་ཅིག་འབདཝ་ད་འདི་ལྟ་བུ་ར་ཨ་ནི་མཱསཀ་འདི་ཚུ་ཡུཛ་འབད་སེ་ནི་ཊའི་ཛར་འདི་ཡུཛ་འབད་ཏེ་མི་འོང་མི་འོངམ་ད་ལས་རོགས་ནཱ་ཅ་ལ་འདི་ཚུ་བལྟ། ལགས། དེ་སྦེ་དེ་འབད་རུང་ཨ་ནི་ལི་ཀུའིཌ་གི་ང་བཅས་སེ་ནི་ཊའི་ཛར་འདི་བཞག་སྟེ་ར་ཡོད་པ་ལགས། ལགས། ཨ་ནི་ཡུཛ་འབད་བཅུག། ཏེ་ང་བཅས་ནཱ་ཕྱི་ཁ་ལུ་ཡང་བྲིས་ཏེ་ར་ཡོད་ལགས། ལགས། No mask, no entry སྦེ་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་འདི་མི་འདི་ཚུ་གིས་ནཱ་ཏེ་ར་འབདཝ་མས་ལགས། ལགས། ག་ར་གིས་མཱསཀ་བཙུགས་ཏེ་ར་འོངམ་མས་ལགས། ཁྱད་པར་ཅིག་འདུག་ག་ལགས། སྔོན་མ་དང་ད་རིས་ཁབ་ཐེངས་གཉིས་པ་ཡང་བཙུགས་ཚར་ཡི་སྨོ་ལགས། ད་ཨ་ནི་འབདཝ་ད་ལུ་མི་འདི་ཚུ་གིས་ཊེསི་ད་ནཱ་ཚོང་ཁང་ནང་འོང་མི་འདི་ཚུ་གིས་འབད་རུང་ད་ང་བཅས་ར་ཊེསི་འབད་ནི་གི་སྨོ་ལགས། ཨེཔསི་འདི་ཚུ་ཡང་ཡུཛ་འབད་ནི་འདུག་ག། སྔོན་མ་དང་ཕྱདཔ་ད་ག་དེ་སྦེ་ཁྱད་པར་ཆུང་ཀུ་ཅིག་ཡར་སོངམ་བཟུམ་ཚོར་མས་ག་ལགས། ནཱ་ག་དེ་སྦེ་འདུག་ལགས། ད་མ་པ་ཨིན་ཨིན་མས་ལགས། ང་བཅས་ར་གིས་ཨ་ཙི་ཅིག་ཁོང་ར་ལུ་སླབ་དགོ་པས་ལགས། ལགས། ཊེསི་ཅིག་འབད་གནང་ཟེར། ལགས། ཏེ་མཱསཀ་འདི་འབད་ནི་འདི་རུང་ག་ར་གིས་བཙུགས་ཏེ་ར་འོངམ་མས་ལགས། ལགས། ཨ་ནི་འདི་ཁོང་གིས་འབད་ཨིན་མས་ཞུ་ཡི་ལགས། ལགས། ཏེ་ཊེསི་འདི་འབད་བ་ཅིན་ཊེསི་ཨ་ཙི་འབད་གནང་ཟེར་ང་བཅས་ར་གིས་རི་ཀུꯋེསཊ་འབད་དགོ་པས་ལགས། ལགས། ཁོང་གིས་ཨ་ནི་མ་པ་ད་རུང་འོངམ་ད་ཏེ་བརྗེད་དོ་འོང་ལགས། ལ་ལུ་གིས་ཏེ། ལགས། ཏེ་ཨ་ནི་འབདཝ་ད་ཀོན་ཊི་ནིའུ་འདི་འབདཝ་མས་ལགས། འབད་ནི་འདི་ག་ར་གིས་འབདཝ་མས་ལགས། ཏེ་ནཱ་གིས་འབད་བ་ཅིན་ད་མཇུག་ཅིག་ལགས། ད་ང་བཅས་ར་ད་རིས་ཁབ་ཐེངས་གཉིས་པ་འདི་བཙུགས་ཡི་སྨོ་ལགས། ད་བཙུགས་པའི་བར་ད་ལུ་མ་པ་སེམས་ཁ་ལུ་ཏེ་ཨ་ཙི་ཅིག་ཏེ་ང་བཅས་ར་གི་སྔོན་མ་དང་ཕྱདཔ་ད་ལུ་སེམས་ལུ་ཚ་གྱང་འདི་གནམ་མེད་ས་མེད་ཅིག་མེདཔ་འོང་ལགས། ཨིན་རུང་ད་ང་བཅས་ར་ཁྱིམ་ནང་སྡོད་པའི་གི་སྐབས་ལུ་ཡང་ད་རང་རྐྱངམ་ཅིག་མེན་པར་རང་འདི་ཁབ་ཐོབ་ཅི་སྨོ་ལགས། ཨིན་རུང་རང་ལས་བརྟེན་པའི་གི་བཟའ་ཚང་ད་ང་བཅས་ར་ལོ་ན་ཆུང་ཀུ་ད་ལུ་སྐྱེས་ལོ་12ལས་མན་ཆད་འབད་མི་འདི་ཚུ་ཡང་ཡོད་སྨོ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་བདག་འཛིན་འབད་དགོཔ་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ད་ལུ་སྤྱིར་བཏང་ནཱ་གིས་འབད་བ་ཅིན་ད་ང་བཅས་ར་མནོ་བསམ་བཏང་དགོཔ་ཅིག་ག་དེ་སྦེ་འདུག་ག། ཁབ་འདི་གཉིས་ཆ་ར་ཐོབ་སྟེ་གི་འབད་དེ་འབད་ཞུ་མཇུག་ཅིག་ཨ་ནི་གསུང་གནང་ལགས། ལགས་སོ། ད་ང་བཅས་མ་པ་ད་ལྟོ་འདི་ད་ག་ར་ད་མ་པ་ཧ་ལམ་བཙུགས་ཚར་ནུག་སྨོ་ལགས། ཁབ་འདི་བཙུགས་ཚར་ནུག། ཏེ་ཨིན་འབད་རུང་ཏེ་ད་མ་པ་ཁྲོམ་ཁ་ལུ་འདི་ད་ལྟོ་ང་བཅས་ནཱ་ཚོང་ཁང་ནང་འབད་དེ་འབད་རུང་ད་རུང་མི་འདི་ཚུ་དགོཔ་འདི་འདི་མ་གཏོགས་ཅིག་གིས་གཞན་གནམ་མེད་ས་མེད་འོང་མི་མིན་འདུག་ལགས། ཧེ་མ་དང་ཕྱདཔ་ད་གནམ་མེད་ས་མེད་ཉུང་སུ་ལགས་ཁ་སོ་མ་རེ། ཏེ་ཨིན་རུང་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཏེ་འདི་ད་ཨ་ལུ་ཆུང་ཀུ་ཡོད་མི་རྒན་རྒས་ཡོད་འབད་མི་འདི་ཚུ་འབདན་ཏེ་འགྱོ་དགོཔ་འདི་འདི་མ་གཏོགས་ཅིག་གིས་གཞན་འདི་གནམ་མེད་ས་མེད་བ་ཛར་ད་འོང་ནི་འདི་གནམ་མེད་ས་མེད་འདི་མི་འགལ་ལགས། འབད་ནི་འདི་ཏེ་ད་དགོཔ་འདི་འདི་ཡོདཔ་ད་འདི་འོང་ར་འོང་དགོ་སྨོ་ཅིག་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ག་ར་འབད་དེ་འབད་རུང་ཏེ་བྱོན་ཏེ་འབད་རུང་ནཱ་ཏེ་སྦེ་ད་ལྟོ་འདི་ཁབ་བཙུགས་ད་འདི་འབད་དེ་འབད་རུང་ང་བཅས་ར་ད་ཟབ་ཆུང་ཉེན་ཆུང་ཟེར་སླབ་དོ་བཟུམ་སྦེ་གནམ་མེད་ས་མེད་ཅིག་ཨ་ནི་སྦེ་གཟབ་གཟབ་སྦེ་སྡོད་པ་ཅིན་འདི་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ནད་ཡམས་ཀོ་བིཌ་19ལས་བརྟེན་ཏེ་གིས་སྦེ་ཏེ་སྨན་ཁབ་ཐེངས་དང་པ་དང་གཉིས་པ་གཉིས་ཆ་ར་བཙུགས་ཚར་ཞིནམ་ལས་ཚུར་ད་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་སེམས་བག་ཡངས་ཀྱི་དབང་ལུ་མ་ཤོར་བར་འབད་ཞིནམ་ལས་སྨན་ཁབ་འདི་ཐེངས་གཉིས་པ་བཙུགས་ཏེ་གིས་འབད་དེ་འབད་ཞུ་རུང་གསོ་བའི་སྒྲིག་གཞི་གུ་ཏེ་གསོ་བའི་སྒྲིག་གཞི་གུ་ཏེ་ལམ་ལུགས་གུ་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ར་ཏེ་སྡོད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་མ་པ་མ་ཤེསཔ་དང་མ་མཐོངམ་ག་གིས་མེད་ལགས། ལོག་སྟེ་ར་ང་གིས་ནཱ་ལས་མར་ཏེ་དྲན་གསོ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་དང་པ་ལགཔ་འཁྱུ་ནི་འདི་ཨིན་མས། གཉིས་པ་མི་དང་མི་གི་བར་ན་ལུ་ས་སྟོང་བཞག། ཏེ་གསུམ་པ་ང་བཅས་ར་ཁ་རས་འདི་སྤུ་སྟེ་གིས་སྦེ་ད་ནཱ་ལས་ཕར་ང་བཅས་ར་གིས་སྨན་ཁབ་འདི་བཙུགས་ཏེ་གིས་འབད་དེ་འབད་ཞུ་རུང་ཏེ་དང་པ་རང་ལས་བརྟེན་པའི་གི་ཁྱིམ་ནང་ལུ་བཟའ་ཚང་ཡོད། བཟའ་ཚང་ལས་བརྟེན་པའི་གི་མི་རྒན་རྒས་འདི་ཚུ་དེ་ལས་ང་བཅས་ར་ལོ་ན་12ལས་མན་ཆད་ཀྱི་ཏེ་ན་གཞོན་ཨ་ལུ་འདི་ཚུ་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ལྟོ་སྨན་ཁབ་འདི་བཙུགས་མི་འདི་ང་བཅས་ར་ཏེ་ལོ་ན་12ལས་ཡར་དྲགཔ་ཨིན་མས་ལགས། ཡན་ཆད་འདི་ཚུ་ཨིན་རུང་ལོ་ན་12ལས་མན་ཆད་འབད་མི་འདི་ཚུ་སྨན་ཁབ་མ་བཙུགས་མི་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་འདི་ཚུ་གི་ཁ་ཐུག་ལས་སྦེ་མི་སེར་ཆ་ཁྱབ་ཀྱི་ཁ་ཐུག་ལས་འགན་ཁུར་ཐེབས་ཅིག་ར་འབག་སྟེ་གིས་སྦེ་སྨན་ཁབ་འདི་བཙུགས་ཏེ་གིས་འབད་དེ་འབད་ཞུ་རུང་ཏེ་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་ར་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ཞུ་བ་དེ་སྦེ་ར་འབདཝ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་གསོ་བའི་ལྷན་ཁག་གིས་འབད་དེ་འབད་ཞུ་རུང་ཏེ་འདི་ཚུ་འདི་སྒྲིག་གཞི་གུ་ལམ་ལུགས་གུ་གནས་ཏེ་གིས་སྦེ་ར་སྡོད་དགོཔ་ཟེར་ཏེ་ཁོང་གི་ཁ་ཐུག་ལས་འབད་རུང་དེ་སྦེ་ར་གསུངམ་ཨིན་མས་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།